ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་གླིང་གི་དམག་གིས་ཏེ་ཧོར་ཕྱི་པ་འདི་ཚུ་ཏེ་ག་ར་བཅོམ་ཚར་སྦེ་སྦེ་ད་ཅི་ཚེ་ད་ཨ་ནི་གི་སྐབས་ལུ་ད་ཧོར་འདི་ཚུ་ད་དེ་ལས་ཏེ་ཕྱི་ཁ་ལུ་དམག་རྐྱབ་པར་ལཱ་མ་ཁེལ་བས། ཏེ་ཁོང་རའི་གི་རྫོང་འདི་གི་ནང་ན་ལུ་ཏེ་རྫོང་འདི་བཟུང་སྟེ་སྦེ་སྡོད་དེ་སྦེ་ཨིན་ཟེར་མས། ད་ཨ་ནི་འབདཝ་ད་ལུ་རྫོང་འདི་གནམ་མེད་ས་མེད་སྦོམ། དེ་ལས་ཏེ་རྫོང་གི་ཕྱི་རིམ་དེ་ལས་ཏེ་བང་རིམ་ནང་རིམ་སྦེ་ར་ཏེ་ཨ་ནི་སྦེ་ཡོད་དོ་མས། རྫོང་འདི་གི་ནང་ན་ལུ་ཏེ་དམག་འབད་ཟེར་བཅུག་རུང་ར་དམག་འབུམ་འབུམ་སྦེ་ཤོང་མི་གི་རྫོང་ཨིན་པས། གནམ་མེད་ས་མེད་དེ་འབད་ནི་འདི་གིས་ཁོང་ཏེ་ཨ་ནི་གི་ནང་ན་ལུ་བློ་གཏད་སྡོད་མི་འདི་ར་ཨ་ནི་མས། ད་ཁོང་ཏེ་ཨ་ནི་དེ་ལས་རྫོང་འདི་གི་ནང་ན་ལུ་ཏེ་རྫོང་འདི་ཏེ་བཟུང་སྦེ་སྡོད་ཅི་ཟེར་མས། ད་ཨ་ནི་རྫོང་འདི་གི་ཏེ་ཕྱི་ཁ་གི་ལྕགས་རི་སྦོམ་སྦེ་ད་ཨ་ནི་སྦེ་ཡོདཔ་ད་ལུ་ཏེ་དེ་ཁ་ལུ་ཏེ་སྒོ་བཞི་ཡོད་ཟེར་སླབ་མས། ད་ཨ་ནི་སྒོ་བཞི་འདི་གི་ཐད་ལུ་ཏེ་དང་པ་ར་ཏེ་དམག་གི་དེ་ལས་ཏེ་སྒོ་སྲུང་སྦེ་ཏེ་ཤར་སྒོ་གི་ཐད་ལུ་དེ་ལས་ཏེ་དམག་དཔོན་འདི་ཏེ་ཐང་པའི་དཀར་འབུམ་ཟེར་མི་འདི་བཞག། ཏེ་ཁོ་དང་གཅིག་ཁར་ལུ་དེ་ལས་ཏེ་ཁོ་གི་འོག་ལས་དམག་ཏེ་ཁྲི་གསུམ་ཏེ་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། ད་དེ་ལས་ཏེ་ལྷོ་སྒོ་གི་ཐད་ལུ་ཤན་པ་རྨེ་རུ་རྩེ་འདི་སྦེ་ད་དེ་ལས་ཏེ་ཁོ་དང་གཅིག་ཁར་ལུ་དམག་ཁྲི་གསུམ། དེ་ལས་ནུབ་སྒོ་གི་ཐད་ལུ་ཏེ་གཟའ་བདུད་ཨམ་ནག་ཟེར་མི་འདི་བཞག། ཏེ་ཁོ་དང་གཅིག་ཁར་ལུ་དམག་ཁྲི་གསུམ་གྱིས་སྦེ་ད་ཨ་ནི་སྦེ་དེ་ལས་བྱང་སྒོ་གི་ཁ་ཐུག་ལས་དེ་ལས་རོལ་པའི་རྒྱལ་པོ་ཟེར་མི་འདི་སྦེ་ཏེ་ཁོ་ལུ་དམག་ཁྲི་གསུམ་གྱིས་བསྐོར་ཏེ་གི་སྦེ་ད་ཨ་ནི་སྦེ་ཏེ་སྒོ་བཞི་ཕྱོགས་བཞི་གི་སྒོ་ཆེན་བཞི་ཡོད་ཟེར་མས། ཏེ་གཞན་པའི་འདི་ཚུ་གནམ་མེད་ས་མེད་ལྕགས་རི་སྦོམ་སྦེ་ཏེ་ནང་ན་འཛུལ་མ་ཚུགསཔ་སྦེ་ཨ་ནི་སྦེ་ཡོད་ཟེར་མས། ལཱ་མི་ཁེལ་བར་མི་གིས་ཕྱི་ཁ་ལུ་ཕུད་མི་ཚུགས་པར། ཏེ་ད་ཨ་ནི་སྦེ་བཞག་ཅི་ཟེར་མས། ད་ཏེ་གུར་དཀར་རྒྱལཔོ་ཁོ་ར་ད་ཨ་ནི་ཕོ་བྲང་གི་ནང་ན་ལུ་ཏེ་ཨ་ནི་ནང་ལུ་ཏེ་བཞུགས་སུ་ཡོད་ཟེར་མས། གནམ་མེད་ས་མེད་བཙན་དྲགས་སྦེ་ཏེ་ག་ཏེ་ལས་མ་ཐལ་དགོ་པས། ཏེ་ཨ་ནི་གི་ནང་ན་ལུ་ཏེ་ཁོ་ར་ད་ག་ཏེ་མ་བྱོན་མ་སྦེ་ད་ཨ་ནི་ནང་ལུ་བཞུགས་ཅི་ཟེར་ཨིན་མས་ལགས། ད་དེ་ལས་ཏེ་ཕོ་བྲང་གི་ཏེ་ཨ་ནི་ཕྱོགས་བཞི་གི་དེ་ལས་སྒོ་ཆེན་བཞི་འདི་ཏེ་ག་ར་བསྡམས། ད་དེ་ལས་ཏེ་སྒོ་བར་མ་ལུ་དོ་རུང་ཏེ་ཨ་ནི་ཕྱི་ཁ་ལས་ཐར་སོང་ཟེར་བཅུག་རུང་ར་དོ་རུང་དེ་གི་ནང་ན་ལུ་དེ་ལས་ཏེ་ལྕགས་རི་བར་མ་ཟེར་ཡོད་ཟེར་མས། ད་ཨ་ནི་གི་ནང་ན་ལུ་དེ་ལས་ཏེ་སྒོ་སྲུང་དེ་ལས་ཏེ་སྒོ་བཞི་ཡོད་ཟེར་མས། དོ་རུང་ལྕགས་རི་ཕྱི་ཁ་ལས་ཐར་སོང་རུང་ནང་ན་གི་དེ་ཁ་ལུ་བར་མ་འདི་ནང་ལུ་ཏེ་དེ་ནང་ལུ་དེ་ལས་ཏེ་ཨ་ནི་སྒོ་སྲུང་དེ་ལས་དེ་གི་བ་དུར་དེ་ལས་ཏེ་བརྒྱ་རེ་བརྒྱ་རེ་བཞག་ཅི་ཟེར་ཨིན་མས་ལགས། ད་དེ་ལས་དོ་རུང་དེ་གི་ནང་ན་ལུ་དེ་ལས་ཏེ་སྒོ་གཉིས་ཡོད་ཟེར་མས། གཞན་ག་ཏེ་ལས་འཛུལ་ས་མེད་ཟེར་མས། ཕོ་བྲང་ནང་མ་ནང་ལུ་ད་ཨ་ནི་ནང་ལུ་སྒོ་གཉིས་དང་དེ་ལས་ཏེ་གསང་སྒོ་གཉིས་ཏེ་ཨ་ནི་སྦེ་ཡོད་པས་ཟེར་ཨིན་པས། ཏེ་ཨ་ནི་གི་ཏེ་གི་དེ་ལས་སྲུང་མི་སྦེ་ད་དེ་ལས་ཏེ་ཁོང་རའི་གི་ཧིན་དུབ་ཧོར་གྱི་ཤན་པ་དེ་ལས་ཏེ་བ་དུར་སྟོབས་ཤེད་གླང་པོ་ཁྲ་བ་གཅིག་གི་ཁ་ཐུག་ལུ་ཏེ་ཨ་ནི་ཁོ་གིས་སྲུང་། ད་གཅིག་གི་ཁ་ཐུག་ལུ་ཏེ་བ་དུར་ཆུང་ལ་སྨུག་པོ། ད་ཨ་ནི་ཁོང་འོག་ལས་ཁོང་རའི་གི་དམག་དག་པ་རེ་སྦེ་ད་ཨ་ནི་སྦེ་ཏེ་ནང་ན་གི་གསང་སྒོ་གཉིས་འདི་དེ་ལས་ཏེ་སྒོ་གཉིས་འདི་ཏེ་ཁོང་གིས་ཨ་ནི་སྦེ་སྲུང་སྡོད་ཅི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་གི་སྐུ་མདུན་ལུ་དེ་ལས་ཏེ་འགྱོ་ཆོག་མི་འདི་གཞན་ག་དང་ག་ཡང་མེད་ཟེར་སླབ་མས། སེང་ལྕམ་འདི་དང་ཏེ་གཟའ་བདུད་ཨམ་ནག་ཨ་ནི་ཁོང་གཉིས་རྐྱངམ་ཅིག་ཨིན་ཟེར་མས། གུར་དཀར་རྒྱལ་པོའི་གི་སྐུ་མདུན་ལུ་འགྱོ་ཆོག་མི་གི་ཨ་ནི་སེང་ལྕམ་མོ་ར་དང་གཟའ་བདུད་ཨམ་ནག་གཉིས་མ་གཏོགས་ཅིག་ལུ་གཞན་ག་ར་ཏེ་ཨ་ནི་སྦེ་རང་སོ་སོའི་ས་ཁོངས་ནང་སྲུང་སྡོད་ནི་མ་གཏོགས་ཅིག་ལུ་གུར་དཀར་རྒྱལཔོ་དང་གཅིག་ཁར་ལུ་རྩ་དང་སྤུ་ལས་ར་ཁྱད་དང་མ་ཆོདཔ་སྦེ་དེ་སྦེ་བཟོ་སྟེ་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་དེ་གི་ནང་ན་ལུ་དེ་ལས་ཏེ་ཕོ་བྲང་གནམ་མེད་ས་མེད་སྦོམ་སྦེ་དེ་གི་ཕོ་བྲང་ནང་ན་གི་དེ་ལས་ཏེ་ལྷོ་བྱང་ནུབ་ཤར་ད་ཨ་ནི་འདི་ཚུ་ནང་ལུ་ཏེ་ད་ང་བཅས་བཟུམ་ཅིག་འབད་བ་ཅིན་ཨ་ནི་ཁོང་ར་གུར་དཀར་གྱི་དཔོན་གྱི་ནང་ན་ལུ་གསོལ་ཚོགས་འབད་མི་དེ་ལས་ག་ཅི་གུ་ཅི་འབད་མི་གི་དོན་དག་ལུ་དེ་ལས་ཏེ་དོ་རུང་ཕྱོགས་བཞི་གི་ད་ཨ་ནི་གི་ནང་ན་ལུ་དེ་ལས་ཏེ་མར་འོག་ལས་ཕྱག་ཞུ་མི་གི་དེ་ལས་ཏེ་གཡོག་པོ་ཕོ་དང་མོ་ཏེ་བརྒྱ་རེ་བརྒྱ་རེ་སྦེ་ཕྱོགས་བཞི་ལུ་ཏེ་བརྒྱ་རེ་བརྒྱ་རེ་སྦེ་ད་ཨ་ནི་སྦེ་ཡོད་ཟེར་ཨིན་པས་ལགས། ད་དེ་ཚེ་ཨ་ནི་གི་སྐབས་ལུ་ཏེ་གུར་དཀར་རྒྱལཔོ་འདི་ད་ཁོ་ར་ཏེ་ག་ཅི་འབད་ཟེར་ཐབས་མེད་པས། ད་ཨ་ནི་སྡོད་པས། དེ་གི་སྐབས་ལུ་ད་དེ་ལས་ཏེ་ཕྱི་ཨིན་རུང་ཨིན་ནང་ཨིན་རུང་ཨིན་ད་ཨ་ནི་གི་ལཱ་གི་བཀོད་རྒྱ་ཨིན་རུང་ག་ཅི་འབད་ཟེར་ཅི་རུང་ར་ག་ར་སེང་ལྕམ་འདི་གིས་སྦེ་བཏང་མི་ཨིན་ཟེར་ཨིན་པས་ལགས། ཨ་ནི་སེང་ལྕམ་འདི་གིས་བཀོད་རྒྱ་གི་ཁྱབ་སྦེ་ད་ཨ་ནི་སྦེ་འབད་ཞིནམ་དེ་ལས་ཏེ་དམག་དཔོན་ཆ་ཁྱབ་ཀྱིས་ཉིན་རེ་བཞིན་དུ་དྲོ་པ་ ཚར་གཅིག་ཉིནམ་ཚར་གཅིག་ཕྱི་རུ་ཚར་གཅིག་སྦེ་ཨ་ནི་ཉིནམ་རེ་ནང་ལུ་ཐེངས་གསུམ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 ་སྦེ་དེ་ལས་ཏེ་དམག་མི་འདི་ཚུ་གིས་དང་དེ་ནང་གི་མི་འདི་ཚུ་གིས་དེ་ལས་ཏེ་རྩིས་འདི་ཚུ་ཏེ་ཨ་ནི་སྦེ་རྩིས་ད་བཏང་མི་ཨིན་ཟེར་ཨིན་པས་ལགས། ཕྱི་མི་ནང་ལུ་མེད་ནང་ལུ་ཕྱི་མེདཔ་སྦེ་ཁྲིམས་གནམ་མེད་ས་མེད་དམ་དམ་སྦེ་དེ་ལས་རྩིས་ད་འདི་ཚུ་ཉིན་ལྟར་བཞིན་དུ་ཉིནམ་རེ་ནང་ཚར་གསུམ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 ་སྦེ་ཏེ་ཨ་ནི་སྦེ་ཁྲིམས་བཅའ་སྟེ་གི་སྦེ་སྡོད་ཅི་ཨིན་ཟེར་ཨིན་པས་ལགས། ད་རྫོང་འདི་སྲུང་སྡོད་ནི་སྦེ་ད་ག་དེམ་ཅིག་སྦེ་ཏེ་དམག་འདི་འཛིང་དགོ་ཟེར་ཟེར་ཅི་རུང་ར་ད་དེ་ལས་ཏེ་ཕྱི་ཁ་གི་དམག་གི་ནང་ན་ལུ་ད་ཨ་ནི་སྦེ་འོང་ཟེར་ཅི་རུང་ར་ཏེ་རྫོང་འདི་གཏོར། དེ་ལས་ཏེ་དམག་འདི་གིས་ཚུར་ཨེབ་འོང་ཟེར་ཟེར་ཟེར་གྱི་ནང་འཁོད་ལུ་དེ་ལས་ཏེ་ཟླཝ་15་དེ་ཅིག་འགོར་འོང་ཟེར་ཨིན་པས་ལགས། ཏེ་ད་རེས་ནངས་པ་བཟུམ་སྦེ་ནམ་མཁའ་ལས་ཕར་གྱི་གནམ་གྲུ་ས་ཁ་ལས་ཕར་གྱི་དེ་ལས་ཏེ་སྟོབས་དང་དེ་ཚུ་ག་ནི་མིན་འདུག་སྨོ་ལགས། དང་པ་ཨིན་ཅི་མིན་ཅི་མི་གིས་སྦེ་ཡང་འགྱོ་རྐྱབ་སྟེ་གི་སྦེ་གཏོར་དགོ་པས། ཡང་མེ་སྤར་ཏེ་གི་སྦེ་གཏོར་དགོ་པས། དེ་མེན་ཏེ་ཡང་མདའ་ལུ་ནུས་པ་ཡོད་པ་ཅིན་མདའ་གིས་སྦེ་གཏོར་དགོ་པས། ཏེ་ཡང་མཐུ་རྐྱབ་སྟེ་གི་སྦེ་འབད་དགོཔ་མ་གཏོགས་ཅིག་ལུ་ཐབས་ཤེས་མེད་ནི་དེ་གིས་ད་ཨ་ནི་རྫོང་འདི་ཕྱི་ཁ་ལས་གཏོར། བང་རིམ་མར་གཏོར། དེ་ལས་ཏེ་ནང་ན་འཛུལ་སོ་སོ་གི་ནང་འཁོད་ལུ་སྤྱིར་བཏང་གི་རྩིས་སྦེ་རྐྱབ་པ་ཅིན་ཏེ་དོ་རུང་ཨ་ནི་གི་ཏེ་ལོ་གཅིག་དང་ཡོདཔ་ཅིག་ཟླཝ་གསུམ་དེ་ཅིག་མས་ཏེ་སྨོ་ཤ་ལགས། ཟླཝ་15་དེ་ཅིག་ཨ་ནི་སྦེ་ཐུབ་ཟེར་སླབ་མས། ནང་ན་གི་བཟའ་འཐུང་གིས་ཨ་ནེམ་ཅིག་ཐུབ་ཟེར་སླབ་མས། ཏེ་མི་འབུམ་སྦེ་འདུག། རྫོང་གི་ནང་ན་ལུ་དམག་དང་ཏེ་ག་ར་འབུམ་སྦེ་འདུག། དེ་ལས་ཏེ་བཟའ་འཐུང་གིས་ཨ་ནེམ་ཅིག་འདི་དེ་ལས་ཏེ་མི་འབུམ་ལྷགཔ་ཅིག་འདི་ཏེ་ལོ་ཟླཝ་15་འདི་ཏེ་ལངམ་སྦེ་ར་ཡོད་པས་ཟེར་ཨིན་པས་ལགས། ཏེ་ད་ཨ་ནི་སྦེ་སྡོད་དེ་ད་ཏེ་དེ་ཅིག་གི་བར་ན་ཀོ་ལུ་ཏེ་གླིང་གི་དམག་འདི་ཚུ་གིས་ད་ཡོདཔ་ཅིག་ཧ་ལམ་ཏེ་ད་ཧོར་ལུ་འོང་མི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧོར་གྱི་ཏེ་ནང་ན་གི་འདི་ཚུ་ག་ར་བཅོམ་ཚར་ཡི་ཟེར་ཨིན་པས་ལགས། ཡར་ལས་མར་ཡང་ཐོན་ནི་སྨོ་ལགས། ད་ཏེ་དུས་ཚོད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་བཅོམ་དགོཔ་བཅོམ། བསྡད་དགོཔ་བསྡད། འཕྱོག་དགོཔ་འཕྱོག། ག་ར་འབད་ཅི་ཟེར་མས། མངའ་འོག་ལུ་བསྡུ་དགོཔ་བསྡུ། ཏེ་ག་ར་འབད་ཅི་ཟེར་ཨིན་པས་ལགས། ད་དེ་ལས་ཏེ་གུར་དཀར་རྒྱལཔོ་ཁོ་ར་སྡོད་ས་གི་ཏེ་ཨ་ནི་རྫོང་འདི་དང་དེ་ལས་དོ་རུང་ཕྱོགས་བཞི་གི་རྫོང་ཆེན་དག་པ་ཅིག་ཡོད་ཟེར་སླབ་མས། ཨ་ནི་མ་གཏོགས་ཅིག་ལུ་ཏེ་གཞན་ག་ར་ཏེ་གླིང་གི་དེ་ལས་ཏེ་མངའ་འོག་ལུ་ཏེ་ཨ་ནི་སྦེ་ཏེ་བསྡུ་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་ཏེ་ཉིནམ་གཅིག་འབདཝ་ད་ལུ་ད་དེ་ལས་ཏེ་ཧོར་གྱི་ཤན་པ་དང་བ་དུར་ད་ཨ་ནི་འདི་ཚུ་གུར་དཀར་རྒྱལཔོ་འདི་གིས་ཏེ་ཡར་སྐུ་མདུན་ལུ་ཚར་གཅིག་དེ་ལས་ཏེ་འབོ་ཅི་ཟེར་ཨིན་པས་ལགས། ད་དམིགས་བསལ་སྦེ་ར་ད་ཤན་པ་འདི་ཅིག་ཤན་པ་རྨེ་རུ་རྩེ་དང་དེ་ལས་ཏེ་གཟའ་བདུད་ཨམ་ནག་དེ་ལས་ཏེ་ཐང་པ་རིག་པའི་རྒྱལ་པོ་ཟེར་ཁོང་ཏེ་ཨ་ནི་གི་ཧོར་གྱི་ཏེ་དམག་གི་ལྷག་མཇུག་ལུས་མི་ཆ་ཁྱབ་གུར་དཀར་རྒྱལ་པོའི་གི་སྐུ་མདུན་ལུ་དམིགས་བསལ་སྦེ་ཚར་གཅིག་ཡར་བཅར་བར་ཤོག་ཟེར་གྱི་བཀའ་ཤོག་ཅིག་ལྷོད་ནུག་ཟེར་ཨིན་པས་ལགས། ད་དེ་ལས་ཁོང་ཆ་ཁྱབ་སྦེ་ད་ཨ་ནི་གི་བཀའ་ཤོག་ལྟར་དུ་གི་སྦེ་ཏེ་ཁོང་ཡར་སྐུ་མདུན་བཅར་ཡི་ཟེར་ཨིན་པས་ལགས། ཏེ་གཞན་དེ་བཞིན་ཨ་ནི་སྦེ་གུར་དཀར་རྒྱལཔོ་ཁོ་ར་ཏེ་སྡོད་ས་ཆགས་སྦེ་ད་ཨ་ནི་སྦེ་སྡོད་པ་ཅིན་དོ་རུང་གླིང་གི་དམག་འདི་ཧོར་ལུ་ཏེ་ལོག་སྦེ་འགྱོ་ནི་ཟེར་ཨིན་པས་ལགས། རྫོང་འདི་གཏོར་སོ་སོ་གི་ནང་འཁོད་ལུ་གནམ་མེད་ས་མེད་རྫོང་བཙན་དྲགས་ཡོད་ནི་འདི་གིས། ཏེ་ཨིན་རུང་ར་དེ་ལས་སྐྱེ་ས་སྐྱེ་དགོ་མནོ་ད་རྫ་མ་ཧང་ག་མི་སྡོད་ཟེར་ཏེ་མཚམས་ཚོད་དུས་ཀྱི་རན་ས་ཡི་སྦུག་ལས་ག་ཟེར། ད་ཨ་ནི་བཟུམ་སྦེ་ཁོ་རའི་གི་ལས་གླིང་གི་ལྷ་དང་ཆོས་སྐྱོང་འདི་ཚུ་གིས་བསྐུལ་བའི་སྒང་ལས་ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་ཁོ་ཏེ་རྫོང་ནང་ལུ་མ་ཆགས་པར་ད་ཨིན་ཅི་མིན་ཅི་ར་ཁོ་དམག་རྐྱབ་པར་འགྱོ་དགོ་ནི་བཟུམ་སྦེ་མནོ་བསམ་བཏང་སྟེ་གི་སྦེ་འབད་ཞིནམ་ཏེ་ཁོང་ཆ་ཁྱབ་ཡར་ལྷོདཔ་ད་ལུ་སྐུ་མདུན་བཅརཝ་ད་ལུ་ཏེ་གུར་དཀར་རྒྱལཔོ་འདི་ཚུ་གིས་གུར་དཀར་རྒྱལཔོ་གིས་མ་པ་ཁོ་ར་འདི་སྤྱིར་བཏང་གི་སེམས་ཁ་ལུ་སྡུག་བསྔལ་ཕོགཔ་མ་ཚད་དེ་ལས་ཏེ་ཧོར་གྱི་ཕུ་དང་གཞི་དང་ག་ར་གླིང་གིས་བཅོམ་ཚར། ལྷག་པར་དུ་ཧོར་ཕྱི་པའི་གི་དམག་འདི་ཚུ་ད་ཨ་ནི་སྦེ་ཏེ་བཅོམ་ཚར་ནི་འདི་གིས་ཏེ་ཤོར་སོང་ནི་འདི་གིས་ཁོ་གནམ་མེད་ས་མེད་སེམས་ཁ་ལུ་དེ་ལས་ཏེ་སྡུག་བསྔལ་ཕོག་སྟེ་གི་སྦེ་དེ་ལས་སེམས་མེད་ཏན་ཏན་མེད་སེམས་མེད་ཡོདཔ་ཅིག་ཧ་ལམ་གནས་པ་མེདཔ་ཚ་སུ་ཅིག་ཁ་ལུ་ཏེ་ཨ་ནེམ་ཅིག་ཁར་ལྷོད་སོང་ལོ་ཟེར་ཨིན་པས་ལགས། ཧ་རུ་ཧུ་རུ་བཏང་ཐལ་ཏེ་གི་སྦེ། ཏེ་ཨིན་རུང་ར་རྩ་འགེངས་ཏེ་གི་སྦེ་འབད་ཞིནམ་གུར་དཀར་རྒྱལཔོ་འདི་གིས་ད་ཨ་ནི་བ་དུར་དང་ཤན་པ་དམག་དཔོན་ལྷག་མཇུག་ལུས་མི་འདི་ཚུ་ལུ་ཏེ་དེ་སྦེ་གསུངམ་ཨིན་མས་ཟེར་མས། བཀའ་འདི་ཡ་ད་ཁྱེད་ཀྱིས་ཉིནམ་ཁ་ཙ་ལས་འགོ་བཙུགས་ཏེ་གི་སྦེ་ད་རང་རང་སོ་སོ་གི་རྫོང་འདི་ཚུ་བཟུང་། རང་རང་སོ་སོ་གི་དེ་ལས་ཏེ་ས་གོ་འདི་ཚུ་སྲུང་། དེ་ལས་ཏེ་ཕྱོགས་བཞི་ལས་སྒོ་ཆེན་འདི་ཚུ་བསྡམས་ཏེ་གི་སྦེ་ད་ཨ་ནི་སྦེ་རྫོང་འདི་རོགས་ཀྱི་ལག་པར་མ་ཤོར་བར་ང་བཅས་ར་ཆ་ཁྱབ་ད་ཨ་ནི་སྦེ་སྡོད་ནི་འདི་གིས་གནམ་མེད་ས་མེད་ལེགས་ཤོམ་བཏང་ཡི་ཟེར། ད་ཨིན་རུང་ར་ང་བཅས་ར་ཆ་ཁྱབ་ཀྱི་མགུ་འདི་ཐོན་སོངམ་ཅིག་མ་གཏོགས་ཅིག་ལུ་ད་ཧོར་གྱི་འབངས་མི་སེར་ཕུ་དང་གཞི་དང་ག་ར་གླིང་གི་ཏེ་ལྷག་མཇུག་ར་མེད་པར་བཅོམ་ཚརཝ་བཟུམ་ཅིག་འདུག་ཟེར། ད་ཏེ་ང་བཅས་ར་ཆ་ཁྱབ་ཏེ་རྫོང་འདི་སྲུང་རྫོང་འདི་མགུ་བཀལ་ཏེ་དེ་སྦེ་སྡོད་སྡོད་པ་གིས་མི་བཏུབ་པས་མེན་ན་ཟེར། ད་ཡང་ ཡང་ན་ཁོང་དང་ཡང་ན་ང་བཅས་ཟེར་མི་ཅིག་གིས་ད་ཕོ་རེ་རེ་གིས་རང་རང་སོ་སོ་གི་ཏེ་གཏང་མ་རེ་མ་ལེན་པར་འདི་ད་དེ་སྦེ་ར་ཏེ་རྫོང་འདི་གུ་བཀལ་ས་གུ་ས་སུ་སྡོད་པ་གིས་འདི་སྡོད་ཐབས་ཅིག་མིན་འདུག་མེན་ན་ཟེར། ད་ང་གུར་དཀར་རྒྱལཔོ་འདི་གིས་ཐག་བཅད་ཚར་ཡི། ཉིནམ་ནངས་པ་ང་བཅས་ར་ཆ་ཁྱབ་འབད་རུང་ཡང་ཅིན་ང་གུར་དཀར་རྒྱལཔོ་འདི་ཨིན་རུང་འགྱོ་ཞིན་ན་སྦེ་ད་ཁོང་ལས་གཏང་མ་ཅིག་མ་ལེན་པར་དེ་སྦེ་སྡོད་ཐབས་རྩ་དང་སྤུ་ལས་ར་མེད་ཟེར། ད་ང་གུར་དཀར་རྒྱལ་པོའི་རྟ་གི་ཐོག་ལུ་ཐོན་ཞིན་ན་སྦེ་གཏང་མ་ཅིག་མ་ལེན་པ་ཅིན་ང་ཤི་རུང་སྲོག་དབུགས་འདི་ཆད་མི་བཏུབ་ནི་མས་ཟེར་ཞུ་ནི། ད་གུར་དཀར་རྒྱལཔོ་འདི་གིས་དེ་ལས་ཏེ་ཁོང་ཆ་ཁྱབ་ལུ་བསྐུལ་ལྕག་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ལྷ་ཡར་མཁྱེན་གནམ་ཐེལ་ར་དཀར་སྐྱ། བར་མཁྱེན་བར་ཐེལ་ར་ཁྲ་སྐྱ། མར་མཁྱེན་ས་ཐེལ་ནག་པོ་མཁྱེན་ཟེར། ང་ཡ་ཟི་རྒྱལཔོ་གུར་དཀར་རྒྱལཔོ་ངེ་གི་ཏེ་རྒྱབ་དང་དཔུང་གཉེན་མཛོད་ཟེར། ང་གུར་དཀར་རྒྱལཔོ་བློན་པོ་འཁོར་དང་བཅས་པ་ད་ས་ཁ་ལུ་མ་འགྱེལ་གྱི་ཏེ་ང་བཅས་འབད་བ་ཅིན་ཏེ་མདུན་གྱི་མཁར་ཟེར་སླབ་དོ་བཟུམ་ཅིག་སྦེ་ད་ཨ་ནི་སྦེ་རྒྱབ་ཀྱི་རྟེན་སྦེ་ལྷ་ཁྱེད་ཆ་ཁྱབ་ཀྱིས་ཏེ་ཐུགས་རྗེས་གཟིགས་དགོ་ཟེར། ད་ཅི་བསམ་འགྲུབ་པའི་གི་ཕྲིན་ལས་ཁྱེད་ཆ་ཁྱབ་ཀྱིས་མཛད་དགོ་ཟེར། ང་གུར་དཀར་རྒྱལཔོ་ཨ་ནམ་རྒྱལ་པོ་ལྷ་ཡི་བརྒྱུད་པ་ཨིན་ཟེར། ང་འཁོར་ལོས་སྒྱུར་བའི་རྒྱལཔོ་བཟུམ་ཅིག་ཨིན། ཨ་ནི་འཁོར་ལོས་སྒྱུར་བའི་རྒྱལཔོ་གུར་དཀར་རྒྱལཔོ་ང་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ངེ་གི་རྒྱུད་ངེ་གི་བསྟན་སྲིད་ཨ་ནི་འདི་ལུ་ཏེ་དར་རྒུད་ཟེར་མི་འདི་དེ་ལས་ཏེ་རྩ་དང་སྤུ་ལས་ར་མ་བྱུང་ཟེར། ང་དབུ་འཕང་དགུང་དང་མཉམ་པ་སྦེ་ར་སྡོད་སྡོདཔ་ཨིན། ངེ་གི་དབུ་འཕང་འདི་དམན་ཟེར་མི་འདི་ད་ལྟོ་ཡང་མ་བྱུང་། ཧེ་མ་ཡང་མ་བྱུང་། ནཱ་ལས་ཕར་ཡང་དེ་བཟུམ་སྦེ་རྩ་དང་སྤུ་ལས་ར་འགྱུར་བ་མི་སྲིད་ཟེར། ད་ཧོར་གྱི་བ་དུར་གླིང་གི་ཧོར་གྱི་བ་དུར་དགྲ་ཁྲམ་ཁྱེད་ཀྱི་སྡེ་ཚན་ལ་ལུ་ཅིག་ང་ལྟཝ་ད་ལུ་ལུས་འདི་ནཱ་སྦེ་སེམས་འདི་གཞན་ཁར་སྦེ་སྦེ་དེ་ལས་ཏེ་སྙིང་ཁ་ཕྱི་སྟེ་ཟ་ཁ་ནང་སྟེ་ཟེར་སླབ་ནི་ཡོད་དོ་སྨོ་རྫོང་ཁ་ནང་། ཨ་ནི་བཟུམ་སྦེ་ཁྱེད་ཆ་ཁྱབ་མེན་ག་ཟེར། ཨ་ནི་བཟུམ་འབད་བ་ཅིན་འདི་ལེགས་ཤོམ་མེད་སྨ་རེ་ཟེར། སྙིང་ཁ་ནང་སྟེ་སྦེ་ཟ་ཁ་ནང་སྟེ་སྦེ་སྙིང་ཁ་ཕྱི་སྟེ་ཟེར་མི་འདི་ལེགས་ཤོམ་མེད་ཟེར། ད་དཔོན་གེ་སར་རྒྱལཔོ་ཟེར་མི་འདི་ཁོ་ཕྱོགས་བཞི་གི་རྒྱལཔོ་ཡོད་ཚད་ཅིག་གི་དགྲ་འདི་ཁོ་ཨིན་པས་ཟེར་སླབ་མས། ག་དང་གཅིག་ཁར་ལས་འཁོན་འཛིན་མེདཔ་ཟེར་མི་འདི་ཁོ་མིན་འདུག་ཟེར་མས། སྟོད་རྒྱ་གར་སྨད་རྒྱ་ནག་ཨ་ནི་འདི་ཚུ་ག་ར་དང་གཅིག་ཁར་ལས་ཁོ་འཁོན་འཛིན་སྦེ་ཁོ་བྱམས་ཆེན་ལེན་ཏེ་གི་སྦེ་ཁོ་གི་དབང་དུ་བསྡུ་ནི་གི་མནོ་བསམ་བཏངམ་ཨིན་པས་ཟེར། དེ་ར་མ་ཚད་ད་ཉིནམ་ཁ་ཙ་ང་གིས་གོ་དོ་བཟུམ་སྦེ་འབད་བ་ཅིན་ད་ཧོར་ཕྱི་པའི་གི་དམག་འདི་ཚུ་ཡང་ག་ར་ཁོ་གིས་བཅོམ་ཚར་ལོ་ཟེར། ད་བཅོམ་ཚརཝ་མ་ཚད་དོ་རུང་ཁོང་གིས་ང་བཅས་ལུ་གནམ་མེད་ས་མེད་སྙིང་ཚིམ་འདི་ཚུ་བདར་ཏེ་གི་སྦེ་སྙིང་ཚིམ་འདི་ཚུ་ཨ་ནི་ཚུན་ཚོད་འབདཝ་ཨིན་པས་ཟེར། ད་དཔེར་ན་ས་གཞི་གི་ལོ་ཏོག་སད་ཀྱིས་བཅོམ་སྟེ་བཅོམ། སྤང་གི་མེ་ཏོག་ཉིམ་གིས་སྐམ་སྟེ་སྐམ་སྟེ་གི་སྦེ་ད་ཨ་ནེམ་ཅིག་ཁར་ལྷོད་སོ་ཡི་ཟེར་ང་བཅས། ད་གནམ་ཧོནམ་གྱི་སྦུག་གི་སྤྲིན་འདི་ཚུ་རླུང་གིས་གཏོར་ཏེ་གཏོར་ཏེ་གི་སྦེ་ཧོར་ཕྱི་པའི་གི་དམག་འདི་ཁོང་ཆ་ཁྱབ་ཀྱིས་ཨ་ནི་སྦེ་འབད་སོ་ལོ་ཟེར། ད་ཧོར་ཕྱི་པའི་གི་དམག་གིས་མ་ཧེ་ཟེར་ས་ཁར་བརྡབ། ཏེ་ཁོང་གི་མགུ་ཏོ་འདི་ཚུ་ཏེ་གྱལ་ཁ་ལུ་ས་ཁ་ལུ་ཕར་ཨ་ནི་སྦེ་བཀྲམ། ད་ཨ་ནི་སྦེ་ཁོང་གིས་འབདཝ་ཨིན་པས་ཟེར། ད་མདོར་བསྡུ་བ་ཅིན་ད་མི་འབད་དགུ་འབད་ཅིག་ད་གླིང་འདི་ཚུ་གིས་འབད་ཚར་ཡི་ཟེར། ད་དེ་བཟུམ་མའི་གི་ཉེས་སྤྱོད་འདི་ཚུ་ད་དེ་བཟུམ་མའི་གི་ཁོང་གིས་གང་མེད་གོ་མེད་འབད་མི་འདི་ང་བཅས་ཀྱིས་དེ་སྦེ་ཕམ་ཁ་ལེན་ཏེ་གི་སྦེ་བཟོད་པ་སྒོམ་སྟེ་གི་སྦེ་ཏེ་སྡོད་ཐབས་རྩ་དང་སྤུ་ལས་ར་མེད་སྨ་རེ་ཟེར། ད་བཟང་པོ་བཟང་པོའི་ཐོག་ཏུ་གཟེངས་བསྟོད། ངན་པ་ངན་པའི་ཐོག་ཏུ་ཚར་མ་བཅད་པར་ག་ཅི་ཟེརཝ་ཅིག་མེད་པར་དེ་སྦེ་མགུ་ཏོ་མར་སྒུར་སྦེ་ད་ཨ་ནི་སྦེ་སྡོད་དེ་གི་སྦེ་དཔེར་ན་དུད་འགྲོ་བཟུམ་སྦེ་ལེགས་ཤོམ་འབད་མི་ག་ཨིན་ན་སོབ་འབད་མི་ག་ཨིན་ན་ག་ཨིན་ཁོང་ཨིན་ར་མ་ཤེས་པར་དུད་འགྲོ་སེམས་ཅན་བཟུམ་སྦེ་ཏེ་དེ་སྦེ་གི་སྡོད་སྡོད་པ་གིས་འདི་ང་བཅས་ཆ་ཁྱབ་མི་བཏུབ་འོང་མེན་ན་ཟེར། ང་བཅས་དུད་འགྲོ་སེམས་ཅན་འདི་མེན་ཟེར། ད་དེ་འབད་ནི་འདི་གིས་ཉིནམ་ནངས་པ་ལུ་ང་གུར་དཀར་རྒྱལཔོ་འདི་ཏེ་མི་སྡོད་ཟེར། ང་ཨིན་ཅི་མིན་ཅི་ཁོང་གི་སྒར་ནང་འགྱོ་ཞིན་ན་སྦེ་གཏའ་མ་ལེན་ཚུགསཔ་ཅིག་སྦེ་ར་འབད་ནི་ཨིན་ཟེར། གླིང་གི་སྒར་འདི་ག་དེ་བཟུམ་ཅིག་འདུག་ག་ག་དེ་སྦེ་བལྟ་ནི་གི་དོན་དག་ལུ་ད་ཁོང་ཆ་ཁྱབ་ལུ་སྙིང་ཚིམ་ཅིག་འབད་ཚུགསཔ་ཅིག་སྦེ་ར་ཏེ་ང་འགྱོ་ནི་ཨིན་ཟེར། གངས་དཀར་ཁཝ་ཨ་ནི་སྦེ་དཀྲུགས་ཏེ་ཅིག་དཀྲུག་ནི་ཨིན་ཟེར། ཁྲག་དཀྲུགས་ཏེ་ཅིག་དཀྲུག་ནི་ཨིན་ཟེར། ཨ་ནི་ང་སླབ་མི་གཏམ་འདི་ཁྱེད་ཀྱིས་གོ་ཡི་ག་ཟེར། ད་ཨ་ནི་སྦེ་གུར་དཀར་རྒྱལཔོ་ཁོ་ར་ད་ཐག་ར་བཅད་དེ་གི་སྦེ་དམག་རྐྱབ་པར་འགྱོ་ནི་སྦེ་ད་ཨ་ནི་སྦེ་འབདཝ་ད་ལུ་ད་ཤན་པ་རྨེ་རུ་རྩེ་འདི་གིས་དེ་ལས་འདི་ལན་འདི་དེ་སྦེ་ཞུ་ཡི་ཟེར་ཨིན་པས། ཡ་ཟེར། རྒྱལ་པོ་ཆེན་པོ་ཟེར་རྒྱལ་པོ་རིན་པོ་ཆེ་ཟེར། ད་ཁྱོད་ཨིན་ཅི་མིན་ཅི་དམག་རྐྱབ་པ་ལུ་ཕེབས་ར་ཕེབས་ནི་ཨིན་ན་ཟེར། ད་ཁྱོད་དམག་རྐྱབ་པར་ཕེབས་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་དེ་སྦེ་སྡོད་ཐབས་མེད་ཨིན་ཟེར། ད་ཁྱོད་ར་རྐྱངམ་ཅིག་སྦེ་མེན་པར་ང་བཅས་བ་དུར་ཤན་པ་དྲག་དྲགས་དག་པ་ཅིག་བསད་ཞིནམ་ལས་ཨ་ནི་ཚུ་དང་གཅིག་ཁར་སྦེ་འགྱོ་ཞིནམ་ལས་ནངས་པ་གླིང་གི་དམག་འདི་ནང་ལུ་རྩ་མེད་བཏང་མ་ཚུགས་ཚུགས་ཅི་རུང་ར་ཁོང་ལུ་གླིང་འདི་ཚུ་ལུ་ཕམ་ཁ་ཅིག་བཀལ་ཚུགསཔ་ཅིག། གླིང་འདི་ཚུ་ལུ་ང་བཅས་ཀྱིས་བརྡབ་ཤ་ཅིག་བཟོ་ཚུགསཔ་ཅིག་ཨིན་ཅི་མིན་ཅི་ར་དེ་ལས་འབད་ར་འབད་ནི་ཨིན་ཟེར། ངེ་གི་ཁ་ཐུག་ལས་དེ་སྦེ་ཁས་ལེན་ཡོད་ཟེར། དེ་འབདཝ་ད་ལུ་རྒྱལཔོ་འདི་རྒྱལཔོ་ཁྱོད་ར་བྱོན་པ་ཅིན་དྲག་ག་བཞུགས་པ་ཅིན་དྲག་ག་འདི་ཏེ་ད་ཁྱོད་ར་གིས་ལྷ་ལུ་དམོད་པ་དོར་ཞིནམ་ལས་ལྷ་ལུ་གསོལཝ་བཏབ་ཐུགས་ཐག་རེ་ཞུ། དེ་ལས་དེ་བཟུམ་སྦེ་རྒྱལཔོ་དམག་ནང་བྱོན་པ་ཅིན་དྲག་ག་བཞུགས་པ་ཅིན་དྲག་ག་ཟེར་མི་གི་ཏེ་ལེགས་ཉེས་ཀྱི་རྣམ་གཞག་ཕྱེ་ནི་གི་དོན་དག་ལུ་མོ་བཏབ་རྩིས་བཏབ་རེ་འབད་བ་ཅིན་ཏེ་ག་དེ་སྦེ་དྲག་ག་ཟེར་ཤན་པ་འདི་གིས་ད་ཨ་ནི་བཟུམ་མའི་གི་ཆོ་ག་ཅིག་བཏོན་ཏེ་གི་སྦེ་ཏེ་ཞུཝ་ད་ལུ་སེང་ལྕམ་གྱིས་མནོ་བསམ་བཏང་ཡི་ཟེར་མས། དོ་རུང་ཝའི་དོ་རུང་བློན་པོ་ངན་པ་འདི་ཚུ་གིས་རྒྱལཔོ་འདི་དེ་ནང་ལུ་བཞུགས་ནི་གི་ཆོ་ག་འདི་བཏོནམ་མེན་པར་དོ་རུང་ཏེ་ཁ་ཆེ་སྟེ་གི་སྦེ་དོན་དག་མེད་པའི་གི་སླབ་བློ་སླབ་སྟེ་གི་སྦེ་དོ་རུང་རྒྱལཔོ་དམག་ནང་བྱོན་བྱོན་ནི་གི་དེ་ལས་ཏེ་ལོ་རྒྱུས་སླབ་ཨིན་པས་ཟེར། རྒྱལཔོ་དམག་ནང་བྱོན་ཏེ་གི་སྦེ་དང་པ་སོངམ་ད་ལུ་གླིང་གི་དམག་འདི་གཤགས་ཡང་མི་ཚུགས་པས། ག་དེམ་ཅིག་སྦེ་གཤགས་སི་སི་ཅི་རུང་ར་ད་དེ་ལས་ཏེ་ང་ལྟཝ་ད་ལུ་ང་བཅས་ར་ཆ་ཁྱབ་ཀྱི་སེམས་ཁ་ལུ་མར་ལུ་ཏེ་དོན་ཧིང་ཁ་ལུ་ཆུ་བླུག་ནི་ཅིག་ར་འོང་འོང་ཟེར། ཕར་ལྟ་སྟེ་གནམ་མེད་ས་མེད་ལཱ་མ་ཁེལ། ཚུར་ལྟ་སྟེ་གི་སྦེ་རྒྱལཔོ་ཁོ་རའི་གི་དེ་ལས་ཏེ་སྲོག་ཡང་རོགས་ཀྱིས་དམག་ནང་བཞག་ནི་གི་ཏེ་ཉེན་ཁ་འདུག་ཟེར་ཡོད་ཤུལ་དེ་ལས་སེང་ལྕམ་འདི་གིས་དེ་ལས་ཏེ་ལན་འདི་དེ་སྦེ་སླབ་ཅི་ཟེར་མས། ཡ་དེ་སྦེ་འབད་བ་ཅིན་ཁྱེད་རྒྱལཔོ་དང་བློན་པོ་ཆ་ཁྱབ་ནཱ་གསན་ད་ཟེར། ངེ་གི་ཁ་ཐུག་ལས་ལོ་རྒྱུས་འདི་གཏམ་ཚིག་གསུམ་གྱི་ལོ་རྒྱུས་འདི་དེ་སྦེ་ཞུ་ནི་ཡོད་ཟེར། ད་རྒྱལཔོ་དམག་ནང་བྱོན་ར་བྱོན་ནི་ཨིན་ཟེར། རྒྱལཔོ་གསེར་ཁྲི་མནན་ཏེ་གི་སྦེ་མི་བཞུགས་པར་དམག་གི་ནང་ན་མཆོང་སྟེ་གི་སྦེ་དམག་རྐྱབ་པར་བྱོན་ནི་ཨིན་ཟེར་ཨིན་པས་ཟེར། ག་དེམ་ཅིག་སྦེ་རྒྱལཔོ་དམག་ནང་བྱོན་ཏེ་གི་སྦེ་རྒྱལ་པོའི་གི་སྐུ་འདི་མ་ཚོརཝ་བཟུམ་ཅིག་འབད་བ་ཅིན་ཏེ་རྒྱལཔོ་ལུ་སྟབས་བདེ་བྱུང་སྟེ་གི་སྦེ་རྒྱལཔོ་འདི་དམག་ནང་གཤགས་སོངམ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་བཅས་དམག་མི་དང་ཁྱོད་ར་བློན་པོ་དེ་ལས་ཏེ་བ་དུར་ཤན་པ་འདི་ཚུ་གིས་ག་ཅི་གསུངམ་ཨིན་མོ་ཟེར་མས། ད་ལྟོ་ཚུན་ཚོད་ནང་འཁོད་ལུ་ཨ་ནི་རྒྱལ་པོའི་མངའ་ཐང་འདི་སྲུང་སྡོད་པས་ཟེར་མས། ཏེ་རྒྱལཔོ་འདི་ཏེ་དམག་ནང་ལུ་གཤགས་སོང་པ་ཅིན་ཏེ་ང་བཅས་ག་ཅི་ཟེར་མི་འདི་སྲུང་ནི་ཨིན་མོ་ཟེར། ད་ལྟོ་ཚུན་ཚོད་ཀྱི་ནང་ན་ལུ་ང་བཅས་གླིང་དང་གཅིག་ཁར་ལུ་གནམ་མེད་ས་མེད་དམག་འཐབ་ཨ་ནི་སྦེ་སྟབས་མ་བདེཝ་སྡོད་མི་འདི་ག་ཅི་གི་དོན་དག་ལུ་ཨིན་མོ་ཟེར། ཨ་ནི་གུར་དཀར་རྒྱལ་པོའི་གི་བསྟན་སྲིད་འདི་གུར་དཀར་རྒྱལ་པོའི་གི་རྒྱལ་སྲིད་འདི་ལུ་མནོ་བསམ་བཏང་སྟེ་གི་སྦེ་ཏེ་རྒྱལཔོ་དམག་ནང་བྱོན་ཏེ་གི་སྦེ་གཤགས་སོང་པ་ཅིན་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་བཅས་ཀྱིས་འཐབ་མི་འདི་ཏེ་འབྲས་བུ་ག་ཅི་ཟེར་མི་འདི་ཨིན་མོ་ཟེར། དེ་ར་མ་ཚད་གནམ་མེད་ས་མེད་ང་བཅས་ར་གིས་བསྟུན་གྲོས་ཚུ་ཅིག་རྐྱབ། ང་བཅས་ར་གི་བློ་རྩེ་ནང་ན་གི་ཕུགས་ཀྱི་གདེང་སྐབས་ཅིག་ཡོད། ཨ་ནི་འདི་ཚུ་ཏེ་ག་ཅི་ཟེར་མི་འདི་ཨིན་མོ་ཟེར། ཏེ་ཁྱེད་ཆ་ཁྱབ་ཀྱིས་མནོ་བསམ་བཏང་སྟེ་གི་སྦེ་སླབ་ཨིན་ན་ཟེར། དེ་འོ་འདི་ང་གིས་སླབ་མི་འདི་ལུ་ཉན་ཤིག་ཟེར་བ་ཅིན་ཏེ་སེང་ལྕམ་འདི་གིས་ད་དེ་གི་ལན་བཟུམ་སྦེ་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ཧོར་ལ་དཀར་ནག་ཁྲ་གསུམ་མཁྱེན་ཟེར། བུམོ་ང་ཡི་བུམོ་ང་ལུ་སྤྱན་གྱིས་སྦེ་གཟིགས་ཟེར་ཞུ་ཞིནམ་ད་དངུལ་རི་མཁར་རྫོང་གི་ཨ་ནི་གི་ནང་ན་ལུ་གསེར་ཁྲི་མནན་ཏེ་བཞུགས་མི་གི་དཔོན་གུར་དཀར་རྒྱལཔོ་ཁྱོད་ཟེར་མས། གཟུགས་འདི་ད་ཁྱོད་མི་གི་གཟུགས་ར་ཨིན་པས་ཟེར་མས། ནང་ན་གི་སེམས་འདི་དུད་འགྲོ་གླང་གི་སེམས་བཟུམ་ཅིག་ཁར་ལྷོད་སོ་ལོ་ཟེར་ཨིན་པས། ད་ཁྱོད་ལུ་ཉན་ནི་གི་རྣམ་ཅོ་ཡོད་པ་ཅིན་རྣ་ཡི་དབང་པོ་ང་ལུ་གཏོད་ཞིནམ་ལས་ཏེ་ནཱ་ལུ་ཉན་ཟེར་ཨིན་པས་ལགས། ང་བཅས་ཨ་ཆེན་ཧོར་གྱི་རྒྱལ་ས་འདི་རྒྱལ་ཁབ་འདི་ད་ང་བཅས་ཀྱི་རྒྱལཔོ་ཁྱོད་ར་སྟེང་དེ་སྦེ་ཨ་ནི་སྦེ་མ་བཞུགསཔ་བཟུམ་ཅིག་འབད་བ་ཅིན་ད་ཧོར་གྱི་རྒྱལ་ཁབ་འདི་དང་ད་ལྟོ་ང་བཅས་ནཱ་ཡོད་མི་འདི་ཚུ་སེམས་སྟོབས་དེ་ཅིག་གཏོང་སྨ་རེ་ཟེར། ད་ལྟོ་རྒྱལཔོ་ཁྱོད་ར་ཡོད་ནི་འདི་གིས་ག་ར་གིས་ཁྱོད་ཀྱི་མངའ་འོག་ལུ་སྦེ་ཡོད་པས། རྒྱལཔོ་ཁྱོད་ར་མ་བཞུགས་པ་ཅིན་ཏེ་དེ་གི་འོག་ལས་མར་འདི་ཚུ་གི་བློན་པོ་ཨིན་རུང་དམག་དཔོན་ཨིན་རུང་ག་ར་རང་རང་སོ་སོ་སྦེ་སྡོད་དེ་གི་སྦེ་ཏེ་ཡོད་མི་འདི་སྟོབས་འབྱུང་ཟེར། ཁྱོད་ཐུགས་རྗེ་གནང་ཟེར། མ་གཞི་འདི་ད་ང་བཅས་ཧོར་གྱི་བསྟན་སྲིད་འདི་ཧོར་གྱི་རང་བཙན་འདི་ཏེ་སྒང་ཁ་ལུ་ཆགས་ཡི་དར་བཟུམ་ཅིག་ཁར་ལྷོད་སོ་ལོ་ཟེར་མས། དར་འདི་ཏེ་དར་འདི་ཡང་ཆག་ནི་ཨིན་ཟེར་སླབ་མས། ཡང་ན་རླུང་གིས་ར་བཅད་བཏང་ནི་ཨིན། ཨ་ནི་གཉིས་ལས་མ་གཏོགས་ཅིག་ལུ་ད་མེད་སྨ་རེ་ཟེར་སླབ་མས། ད་ཆ་རོགས་ངན་པ་དང་འགྲོགས་ཏེ་གི་སྦེ་ཆ་རོགས་ངན་པ་འདི་གིས་སླབ་མི་གི་ཁ་ཉན་ཏེ་གི་སྦེ་འབད་བ་ཅིན་མཐའ་མ་མཇུག་མཇུག་གི་གྲུབ་འབྲས་འདི་དེ་ལས་ཏེ་འགྱོད་པ་ཅིག་ཏེ་ཐོན་ནི་ཨིན་སྨ་རེ་ཟེར། ད་དེ་འབད་ནི་འདི་གིས་ད་ལྟོ་ལས་ར་ཐུགས་རྗེ་གནང་ཞིནམ་ལས་བྱ་བ་ ཤུལ་མ་གི་འབྲས་བུ་ག་དེམ་ཅིག་འོང་ནི་ཨིན་ན་ད་ལྟོ་བྱ་བ་འགོ་བཙུགས་པའི་སྒང་ལས་ར་བརྟན་ཏོག་ཏོ་སྦེ་མ་འབད་བ་ཅིན་ལྟ་མ་མཇུག་ལུ་བློ་གིས་བཀོད་པའི་སྒང་ལས་འདི་ཕན་ཐོགས་ག་ནི་མེད་སྨ་རེ་ཟེར། ད་དེ་འོ་འདི་ང་སེང་ལྕམ་ང་གིས་ཞུ་མི་གི་གླུ་འདི་ལུ་ཏེ་རྒྱལཔོ་ཁྱོད་ར་གིས་གསན་ནི་ཨིན་ཟེར། ང་གིས་ཞུ་མི་འདི་ཁྱོད་ཀྱིས་ཉན་ཏེ་གིས་སྦེ་ཁྱོད་ཀྱིས་གསན་ནི་ཨིན་ཟེར་འབདཝ་བཟུམ་ཅིག་འབད་བ་ཅིན་ད་རྒྱལཔོ་དམག་ནང་མ་བྱོན་ཟེར། རྒྱལཔོ་ཁྱོད་ར་ནཱ་ཕོ་བྲང་གི་ནང་ན་ར་ཕོ་བྲང་འདི་གི་བཅུད་སྦེ་གསེར་ཁྲི་འདི་མནན་ཏེ་ར་བཞུགས་ཟེར། ད་ཨ་ནི་ལུ་འགྱུར་བ་མེད་པར་སྦེ་དེ་ལས་ཏེ་བག་ཕེབས་ཏོག་ཏོ་སྦེ་བཞུགས་ཟེར། ད་ཕྱོགས་བཞི་གི་དེ་ལས་ཏེ་སྒོ་སྲུང་མི་གི་དེ་ལས་ཏེ་དམག་འདི་ཚུ་ཏེ་ད་ཁ་སྐོང་དགོ་རུང་ཕར་ལས་ཚུར་ལས་ཨ་ནི་ཐབས་ཤེས་འབད་དེ་གིས་སྦེ་དོ་རུང་ཡང་ཅིན་ར་ཨ་ནི་སྒོ་འདི་མནན་ཏེ་གིས་སྦེ་ད་ཨ་ནི་སྦེ་ཏེ་སྡོད་པ་ཅིན་མི་དྲག་ག་ཟེར། ད་དེ་ནང་ལུ་དམག་གི་བཀོད་འདོམས་ཨིན་རུང་བཀོད་ཁྱབ་ཨིན་རུང་སྒྲིང་སྒྲི་སྦེ་གནང་སྦེ། ད་ང་མནོ་བསམ་བཏང་པ་ཅིན་རྒྱལཔོ་ཁྱོད་ར་དམག་ནང་ལུ་འདི་ཕེབས་ནི་འདི་རྩ་ལས་ར་དམག་ནང་ཕེབས་ནི་འདི་རྩ་ལས་ར་ལེགས་ཤོམ་ཅིག་སྦེ་མི་མཐོང་མས་ཟེར། ད་ག་དེམ་ཅིག་སྦེ་མོ་ཨམ་སྲུ་མོ་རེངམ་འབྱུང་ཁུངས་མེདཔ་ཅིག་གི་བློ་རྒྱ་ཕུག་ག་ནི་མ་མཐོང་མི་ཅིག་གི་བློ་ཅིག་ཨིན་པས། ང་གིས་མོ་གིས་སླབ་མི་གི་གླུ་འདི་ལུ་མོ་གིས་སླབ་མི་གི་བློ་འདི་ལུ་ཉན་དགོཔ་མེད་ཆ་བཞག་དགོཔ་མེད་ཟེར། དེ་སྦེ་ཨིནམ་བཟུམ་ཅིག་འབད་བ་ཅིན་ཟེར་སླབ་མས། རྒྱལཔོ་ཁྱོད་ར་གི་ཞལ་ངོ་འདི་འགྱུར་བ་སྲིད་སྨ་རེ་ཟེར་སླབ་མས། ཁྱོད་ར་ལུ་གནོད་པ་འབྱུང་ཟེར་སླབ་པའི་གི་ཉེན་ཁ་ཨིན་པས་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ཀོ་ལས་ད་ལྟོ་ཚུན་ཚོད་ཀྱི་བར་ན་ཀོ་ལས་དེ་ལས་ཏེ་ཧོར་གྱི་དམག་འབུམ་འབུམ་དེ་ལས་ཏེ་རྟ་འབུམ་འབུམ་སྦེ་མ་ཧེ་ཟེར་ཅིག་འབུམ་འབུམ་སྦེ་གླིང་གི་དཔའ་བརྟུལ་འདི་ཚུ་གི་ལག་པ་ལུ་ཤོར་ཏེ་གི་སྦེ་ཏེ་ཡོད་སྨ་རེ་ཟེར་ཨིན་པས་ལགས། ཨིན་རུང་ར་དོ་རུང་དོ་རུང་ཁྱོད་ཀྱིས་ཨ་ནི་སྦེ་མི་བཞུགས་པར་ཨ་ནི་སྦེ་འབད་ནི་ཨིན་ཟེར་བ་ཅིན་ད་གླིང་གི་སྒར་འདི་ཁྱོད་ཀྱིས་གཤག་ནི་ཨིན་ཟེར་མནོ་བསམ་བཏང་པ་ཅིན་གླིང་གི་སྒར་འདི་གཤག་མ་ཚུགས་པའི་གི་འོག་ལས་ཁྱོད་ར་ལམ་འཛོལ་ཏེ་གི་སྦེ་ལྟ་མ་ཡང་རོགས་ཀྱིས་རང་ལུ་དམའ་ཕབ་རྐྱབ། ཡང་རང་གི་སྲོག་འདི་ཚུ་ད་ཨ་ནི་སྦེ་རོགས་ཀྱི་ལག་པར་ཤོར་ཏེ་གི་སྦེ་གཞན་གྱི་སེམས་དཀྲུགས། རང་སྐྱིདཔ་མེད་པའི་ད་ཨ་ནི་བཟུམ་གྱི་སྟབས་མ་བདེཝ་འདི་རང་གི་སྟེང་ཁ་ལུ་འོང་ནི་གི་ཉེན་ཁ་ཡོད་སྨ་རེ་ཟེར། དེ་འོ་འདི་ད་ང་གིས་ཞུ་མི་འདི་གསན་པ་ཅིན་གུར་དཀར་རྒྱལཔོ་ཁྱོད་ར་རང་གི་རང་ཚོད་བཟུང་སྟེ་གི་སྦེ་གསེར་ཁྲི་གི་སྟེང་དུ་ལུ་ར་བཞུགས་ཟེར། ཏེ་ངེ་གི་ཁ་ཐུག་ལས་འབད་བ་ཅིན་ད་ཇོ་ཁོ་འདི་ཨ་ནི་སྦེ་ཨིན་པས། ཁྱེད་འདི་ནང་འཛོམས་མི་གི་ཧོར་གྱི་བ་དུར་དང་ཤན་པ་འདི་ཚུ་གི་མནོ་བསམ་ག་དེ་སྦེ་ཡོད་ཟེར། ཁྱེད་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་སྦེ་བཏང་སྨ་རེ་ཟེར། ད་ང་བཅས་ཀྱི་ཕོ་འདི་ཚུ་རྩོད་ནི་གི་རྒྱུ་འདི་ད་ཨ་ནི་རང་བཙན་གྱི་དོན་དག་ལུ་རྩོདཔ་ཨིན་ཟེར། རང་བཙན་འདི་བརྟན་ཏོག་ཏོ་ཅིག་རང་བཙན་འདི་བརྟན་ཏོག་ཏོ་ཅིག་འགྱུར་བ་མེདཔ་ཅིག་ཨ་ནི་སྦེ་དགོ་ནི་སྦེ་ཨིན་ཟེར་མས། ད་ཨ་ནི་རང་བཙན་འདི་བརྟན་ཏོག་ཏོ་འགྱུར་བ་མེདཔ་སྦེ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་གི་བཅུད་འདི་ཏེ་རྒྱལ་ཁབ་འདི་ནང་གི་དཔོན་འདི་ཨིན་ཟེར་མས། དཔོན་འདི་གིས་ལེགས་ཤོམ་སྦེ་བཞུགས་བཅུག་ནི་གི་དོན་དག་ལུ་ཨིན་ཟེར་མས། ད་རང་བཙན་ག་དེམ་ཅིག་བརྟན་རུང་བརྟན་ག་དེམ་ཅིག་བརྟན་རུང་བརྟན་ཏེ་རྒྱལ་ཁབ་འདི་གི་བཅུད་བཟུམ་སྦེ་དཔོན་འདི་དེ་ལས་ཏེ་རྒྱལཔོ་འདི་མེདཔ་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་འདི་གི་འགོ་འཛིན་འདི་ཏེ་ག་གིས་འབད་ནི་ཨིན་ཟེར་སླབ་མས། ག་ར་འདྲན་འདྲ་སྦེ་སྡོད་འོང་ཟེར་མས། གཅིག་གིས་སླབ་གཅིག་གིས་ཉན་མི་བཏུབ་པས། ད་ཨ་ནི་སྦེ་ཏེ་ག་ཟེར་མི་འདི་གིས་འབད་ནི་ཨིན་སྨོ་ཟེར། ཁྱེད་ཧོར་གྱི་བ་དུར་དྲག་དྲགས་གནམ་མེད་ས་མེད་སྡུག་དྲགས་ཆ་ཁྱབ་ཟེར་སླབ་མས། ང་བལྟ་བ་ཅིན་ད་ཁྱེད་ཆ་ཁྱབ་ག་དེམ་ཅིག་སྡུག་རུང་ཏེ་ད་མཐའ་མཇུག་ཁར་ལྷོདཔ་མས་ཟེར་སླབ་མས། དེ་འོ་འདི་ཨ་ནི་ཁྱིམ་རྫོང་གནམ་མེད་ས་མེད་བཙན་ཏོག་ཏོ་འདི་དེ་ལས་ཏེ་བཟུང་སྡོད་པ་ཅིན་དེ་ལས་ཏེ་དཔོན་གུར་དཀར་རྒྱལ་པོའི་གི་བསྟན་སྲིད་འདི་ལུ་རང་བཙན་འདི་ལུ་བརྟན་ཏོག་ཏོ་སྦེ་ཨ་ཙི་ཙི་ཕན་འོང་ཟེར། ང་འདི་དེ་སྦེ་མནོ་བསམ་བཏངམ་མས་ཟེར་མས། དེ་མེན་པ་ཅིན་ད་ལཱ་ཁག་རྐྱབ་འོང་སྨ་རེ་ཟེར། ཁྱེད་ར་ཆ་ཁྱབ་ཀྱིས་ད་ག་དེ་སྦེ་གསུང་ནི་ཡོད་ཟེར། ད་ཨ་ནི་ཁྱེད་ཆ་ཁྱབ་ཀྱི་སེམས་ཁ་ལུ་བཞག་ཟེར། སེང་ལྕམ་གྱིས་ཨ་ནི་སྦེ་དེ་ལས་ཏེ་བཏངམ་ད་ལུ་ཏེ་གུར་དཀར་རྒྱལཔོ་འདི་ཏེ་ད་གཞན་ཨ་ནི་གུར་དཀར་འདི་དམག་ལུ་འགྱོ་བ་ཅིན་ཏེ་ཁོ་རའི་གི་རོགས་ཁོ་ཡང་ཏེ་རྒྱལཔོ་སྦེ་ཁོ་རའི་གི་སྟོབས་ཤུགས་ནུས་པ་དབང་ཐང་གཟི་བརྗིད་ཏེ་ཁོ་ཡང་ཕོ་དཔའ་བོ་གི་རིགས་ཅིག་འདི་ཨིན་མས་པ། དེ་ལས་འདི་ར་མ་ཚད་ཁོ་ལུ་ཁོང་མི་གི་བདུད་ཀྱི་རིགས་ལྷ་ལེ་ཤ་འདུག་པ་ཏེ། ཨ་ནི་འདི་ཚུ་གི་ནུས་སྟོབས་ལུ་བརྟེན་ཏེ་གི་སྦེ་འབད་ཞིནམ་གླིང་གི་དམག་འདི་ཁོ་གིས་ཆ་ཚང་སྦེ་ཏེ་ག་ཏེ་བཏོན་སྦེ་ཚུགས་ནི། དེ་འབདཝ་ད་ལུ་ཨ་ནི་གླིང་གི་དཔའ་བརྟུལ་དང་གླིང་གི་དམག་ཡང་ཁོ་གིས་ཧ་ལམ་ཅིག་ལྡབ་ཤ་ར་བཟོ་ནི་འདི་ཏན་ཏན་ཨིན་ཟེར་མས། གུར་དཀར་དམག་ནང་ཤོར་བ་ཅིན། ད་ཨ་ནི་སྦེ་ཨིནམ་ད་ལུ་ད་དེ་ལས་ཏེ་གླིང་གི་ལྷ་འདི་ཚུ་གིས་དེ་ལས་དོ་རུང་ཧེང་སྐལ་ར་དེ་ལས་ཏེ་གུར་དཀར་རྒྱལ་པོའི་གི་སེམས་འགྱུར་བཅོས་འབད་དེ་གླིང་གི་ཆོས་སྐྱོང་འདི་ཚུ་དང་དགྲ་ལྷ་འདི་ཚུ་གིས་ཏེ་གུར་དཀར་རྒྱལཔོ་འདི་གི་སེམས་འདི་ཧེང་སྐལ་ར་དེ་ལས་ཏེ་ ང་བཅས་བཟུམ་ཅིག་འབད་བ་ཅིན་ད་ལྟོ་མནོ་བསམ་བཏང་ད་ལྟོ་མནོ་བསམ་བཏང་མ་ཚུགསཔ་ཐལ། ཨ་ནི་བཟུམ་མའི་སེམས་ཁམས་ཀྱི་ནད་གཞི་བཟུམ་སྦེ་ཏེ་ཨ་ནི་སྦེ་མུ་གབ་ཟེར་སླབ་མས་པ། ད་ལྟོ་ནཱ་དམག་ནང་གི་སྐབས་ལུ་ཨ་ནི་མུ་གབ་འདི་ཕོག་འབད་ཞིནམ་དེ་ལས་ཏེ་ད་ཏེ་ལྷ་གིས་འབད་ཞིནམ་ཏེ་ཉི་མ་གི་རིས་འདི་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་གནག་དུང་དུ་ཚ་སུ་ཅིག་སྦེ་སེམས་ཁ་ལུ་གནམ་མེད་ས་མེད་ཅིག་ག་ནི་དྲན་མ་ཚུགས། ཁ་ལས་བློ་ཡང་གནམ་མེད་ས་མེད་ཅིག་ཐོན་ནི་མེད་པས། ཏེ་བློ་ཅིག་སླབ་དགོ་པའི་མནོ་བསམ་ཟེར་ཅི་རུང་ར་སེམས་ཁར་དྲན་གལ་ཆེ་གི་རེད། ཨ་ནི་སྦེ་སླབ་དགོ་པས་ཟེར་མནོ་བསམ་བཏངམ་ཅིག་སླབ་ནི་ཁར་ལྷོདཔ་ཅིག་དོ་རུང་བརྗེད་འགྱོ། ཏེ་དོ་རུང་ཏེ་ཨ་ནི་སྦེ་བཟུམ་སྦེ་ཏེ་ཅི་བསམ་མེད་པར་སྦེ་ད་ཨ་ནི་སྦེ་སྡོད། དེ་ལས་དེ་འབད་ནི་འདི་གིས་འགྱོ་དགོ་པས་ཟེར་མནོ་བསམ་བཏང་རུང་ཡུདཔ་ཅིག་ཁ་ལས་གཟུགས་ཡང་དེ་ལས་ཏེ་ལུས་ཀྱི་རྐངམ་གི་གཟུགས་མི་ཐལ་དོ་བཟུམ་སྦེ་ཏེ་གཟུགས་ཡང་གནམ་མེད་ས་མེད་ལྗིད་དྲགས་དོ་བཟུམ་སྦེ་ད་ཨ་ནི་བཟུམ་ཚ་སུ་ཅིག་སྦེ་ཡར་ཡང་ལོང་དགོ་མ་མནོ་ཚ་སུ་ཅིག་སྦེ་ད་སྡོད་པས། དེ་ལས་ཕྱི་རུ་གི་རིས་འདི་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་གཉིད་དུ་རྐྱབ་སྟེ་གི་སྦེ་སེམས་གསལ་དྲགས་རྩ་ལས་མེད་པར་གནམ་མེད་ས་མེད་གཉིད་ཤུགས་སྦེ་གཉིད་དུ་རྐྱབ་སྟེ་གི་སྦེ་གནག་འཐོམ་འཐོམ་སྦེ་ཏེ་དུས་རྒྱུན་དུ་ད་ཨ་ནི་སྦེ་བྱུང་སྟེ་གི་སྦེ་མུ་གབ་འདི་ལུ་རྩ་ལས་ར་སངས་ནི་མེད་པར་ད་ཨ་ནི་སྦེ་དེ་ལས་ཏེ་སྡོད་པའི་གི་སྐབས་ནང་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་སྦེ་སྡོདཔ་ད་ལུ་ཏེ་གླིང་འདི་ཚུ་གིས་ཏེ་རྫོང་འདི་ག་དེ་སྦེ་རྐྱབ་རུང་རྫོང་འདི་དེ་ལས་ཏེ་གཏོར་མ་ཚུགས། ད་དེ་ལས་ཏེ་ཧོར་གྱི་ནང་ན་ཡོད་མི་འདི་ཚུ་གིས་ཕྱི་ཁར་ཐོན་མ་བཏུབ། དེ་སྦེ་འབདཝ་ད་ལུ་ད་དེ་ལས་ཏེ་གླིང་གི་སྒར་ནང་སྡོད་མི་ཆ་ཁྱབ་སྦེ་དེ་ལས་ཏེ་ཚར་གཅིག་འབདཝ་ད་ལུ་དེ་ལས་ཏེ་ཁོང་བསྟུན་གྲོས་རྐྱབ་ཅི་ཟེར་ཨིན་པས། ད་ང་བཅས་ཀྱིས་བྱེད་མི་བིང་གི་ཕྱི་ཁ་གི་འབངས་མི་སེར་དང་ད་འདི་ཚུ་མི་སེར་ཉམ་ཆུང་འདི་ཚུ་བཅོམ་སྟེ་གི་སྦེ་ད་ཁུངས་མེད་ཟེར། ད་ཁོང་ལས་བཅོམ་དགོཔ་བཅོམ་འཕྱོག་དགོཔ་འཕྱོག་ག་ར་འབད་དགོཔ་འབད་ཚར་ཡི་ཟེར། ད་ང་བཅས་ཀྱི་དགྲ་བྱང་ཆེན་མ་ཉེས་མགུ་རུ་འདི་ར་ཨ་ནི་གུར་དཀར་རྒྱལཔོ་ཁོ་ར་དང་རྫོང་གི་ནང་ན་ཡོད་པའི་གི་ཏེ་བ་དུར་ཤན་པ་འདི་ཚུ་ཨིན་ཟེར། ད་འབདན་ཁོང་གིས་ཕྱི་ཁར་རྩ་ལས་ར་མི་ཐོན་མས་ཟེར། ད་ང་བཅས་མི་ཚེ་འདི་ནང་ལུ་རྫོགས་སྡོད་པ་ཟེརཝ་འདི་མེད། ང་བཅས་ལོག་སྟེ་གི་སྦེ་རང་གི་རྒྱལ་ཁབ་ནང་ལོག་དགོ། ད་ཐབས་ཤེས་རྣམ་པ་སྣ་ཚོགས་ཅིག་སྟོན་ཞིནམ་ལས་ཁོང་ཡང་རྫོང་གི་ཕྱི་ཁར་ཐོན་ཏེ་གི་སྦེ་ང་བཅས་དང་གཅིག་ཁར་ལུ་འཐབ་ནི་ཅིག་ཡང་ང་བཅས་ཀྱི་རྫོང་འདི་བདས་ནི་ཅིག་སྦེ་ར་འབད་དགོ་པས་ཟེར་གྱི་བསྟུན་གྲོས་ཕར་རྐྱབ་ཚུར་རྐྱབ་ད་ལུ་དེ་ལས་ཏེ་དེ་ཚེ་དེ་ལས་ཏེ་དོ་རུང་ཨ་ཁུ་ཁྲོ་ཐུང་འདི་གིས་དེ་ལས་ཏེ་དེ་སྦེ་གསུངས་མི་ཨིན་ཟེར་མས། ཡ་ཨིན་པས་ཟེར། ད་གླིང་གི་དཔའ་བརྟུལ་ཆ་ཁྱབ་ཟེར་སླབ་མས། ད་དེ་སྦེ་ར་འདི་ང་བཅས་ཧོར་གྱི་གཡུས་ཁ་ལུ་སྡོད་པ་ཅིན་འདི་ཏེ་མི་བཏུབ་འོང་མེན་ན་ཟེར། ད་ངེ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་རྫོང་འདི་གཏོར་ཡི་ལོ་བདས་ཡི་ལོ་ཟེར་བ་འདི་ཧོར་གྱི་མི་འདི་ཚུ་ཨ་ནི་ཧོར་གྱི་ནང་ན་ཡོད་མི་གུར་དཀར་རྒྱལཔོ་གིས་གཙོས་པའི་གི་བ་དུར་ཤན་པ་དམག་འདི་ཚུ་ཕྱི་ཁར་བཏོན་ནི་གི་ཐང་ནང་བཏོན་ནི་གི་ཐབས་ཤེས་ཅིག་འདི་སྟོན་ར་སྟོན་དགོ་པས་ཟེར། ཨ་ནི་སྦེ་སླབ་ད་ལུ་དེ་ལས་ཏེ་དཔའ་བརྟུལ་འདི་ནང་ཡོད་མི་གི་དཔའ་བརྟུལ་དྲག་དྲགས་འདི་ཚུ་དང་དེ་ལས་ཏེ་དཔའ་བརྟུལ་རྒས་ཤོས་འདི་ཚུ་གིས་ཏེ་དེ་སྦེ་སླབ་ཡི་ཟེར་མས། ད་ཨིན་ནི་འདི་ཁོང་གིས་ཐོན་བཏུབ་པ་ཅིན་འདི་དེ་ཨིན་མས་པ། དེ་འབདཝ་ད་ལུ་ཁོང་གིས་རྫོང་ནང་ཕྱི་ཁར་ཐོན་བཏུབ་ནི་འདི་ལཱ་ཁག་ཨིན་མས། ད་དེ་འབད་ནི་འདི་གིས་ང་བཅས་ཁོང་ཕྱི་ཁར་མ་ཐོན་པ་ཅིན་ང་བཅས་ཀྱིས་རྫོང་འདི་གཏོར་མ་ཚུགས་ཚུགས་ཅི་རུང་ར་རྫོང་གི་ནང་ན་ལུ་ཕར་འཛུལ་ཚུགསཔ་ཅིག་སྦེ་འདི་ང་བཅས་ཀྱིས་ད་འབད་ར་འབད་དགོ་པས་ཟེར། ཨ་ནི་སྦེ་བསྟུན་གྲོས་རྐྱབ་ད་ལུ་དེ་གི་སྐབས་ལུ་དེ་ལས་ཏེ་དཔའ་མོ་ཨ་སྟག་ལྷ་མོ་འདི་གིས་ཀླུ་མོ་འདི་གིས་དེ་ལས་ཏེ་དེ་སྦེ་སླབ་ཅི་ཟེར་ཨིན་པས། ཡ་ཁྱོད་ར་གླིང་གི་དཔའ་བརྟུལ་ཆ་ཁྱབ་དེ་ལས་ཏེ་ཐུགས་བཞེད་ལེགས་ཤོམ་སྦེ་གནང་ཟེར། ད་ངེ་གི་མནོ་བསམ་བཟུམ་ཅིག་འབད་བ་ཅིན་ད་ང་བཅས་ཧོར་གུར་དཀར་རྒྱལཔོ་དང་དེ་ལས་བ་དུར་དང་ཤན་པ་ལྷག་མཇུག་ལུས་མི་འདི་ཚུ་བཅོམ་ནི་གི་དོན་དག་ལུ་ང་བཅས་ཀྱི་རྫོང་གི་ནང་ན་ལུ་ཕར་མཆོང་སྟེ་གི་སྦེ་འབད་རུང་ལཱ་ཁག་འོང་སྨ་རེ་ཟེར། རྫོང་གི་ནང་ན་གི་ས་གོ་འདི་ག་ཅི་བཟུམ་ཅིག་ཡོད་ག། ག་དེ་སྦེ་ཨིན་ན། ཉེན་ཁ་ག་དེ་སྦེ་ཡོད་ག། ག་ཏེ་ལས་འགྱོ་བ་ཅིན་ག་དེ་སྦེ་ཡོད་ག་ཟེར་མི་འདི་ང་བཅས་ཀྱིས་ལེགས་ཤོམ་སྦེ་ས་གོ་ཧ་མི་གོ་ཟེར། འབད་ནི་འདི་གིས་ང་བཅས་ཕྲང་ཕྲང་ས་ར་རྫོང་གི་ནང་ན་ལུ་མཆོང་ནི་ཟེར་མི་འདི་ཏེ་ལཱ་ཁག་འོང་ཟེར། ད་ག་དེ་སྦེ་ཨིན་རུང་ར་དཔའ་མོ་ཨ་སྟག་ཀླུ་མོ་ང་རའི་གི་མནོ་བསམ་བཟུམ་ཅིག་འབད་བ་ཅིན་ཏེ་དེ་སྦེ་ཨིན་ཟེར། ད་ག་དེ་སྦེ་འབདཝ་དྲག་ག་ག་དེ་སྦེ་འབདཝ་དྲག་ག་གི་སྐོར་ལས་ང་རའི་གི་བསམ་འཆར་བཟུམ་ཅིག་འབད་བ་ཅིན་ཏེ་དེ་སྦེ་ཨིན་ཟེར་ཞུ་ནི། ཏེ་མོ་གིས་ད་མོ་རའི་གི་ད་ཨ་ནི་གི་བསམ་འཆར་འདི་ཚུ་དེ་ལས་སྟོན་མི་གི་ཇོ་ཁོ་འདི་ཚུ་སྟོན་མི་གི་ཏེ་གླུ་ཅིག་འདི་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།